སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཁབ་ནང་ལུ་ཏེ་མི་དབང་མངའ་བདག་རིན་པོ་ཆེ་ཡབ་མེས་སྲས་གསུམ་དང་རྒྱལ་བཙུན་རྣམས་ཀྱིས་དབུ་གཙོས་པའི་གི་སྐུ་འཁོར་ལྷན་རྒྱས་དང་དེ་ལས་སྐྱབས་རྗེ་རིན་པོ་ཆེ་དང་སློབ་དཔོན་རྣམ་པ་ཚུ་གིས་དབུ་གཙོས་པའི་གི་གྲྭ་ཚང་འཕགས་པའི་དགོན་སྡེ། དེ་ལས་དེ་བཟུམ་སྦེ་ཏེ་མི་རྗེ་བློན་ཆེན་དབུ་གཙོས་པའི་གི་གཞུང་སྐྱོང་ལེགས་ལྡན་དང་དེ་ལས་ང་བཅས་ར་ཏེ་སློབ་གྲྭ་ཁག་དང་གཡུས་ཁ་ལས་མར་ལུ་བཞུགས་མི་ཕམ་རྒས་ཤོས་དང་སྤུན་སྤུན་ཆ་མི་རྗེ་གོང་བློན་གྱིས་དབུ་གཙོས་པའི་གི་དྲག་ཁག་གསུམ་གྱི་དམག་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཡུན་རིངམོ་གི་རྒྱབ་ལས་ལགས། སྦྱིན་བདག་དཀོན་མཆོག་དབང་འདུས་ཀྱི་ཁ་ཐུག་ལས་ཏེ་འབྲུག་སུ་པར་སི་ཊར་འབྲུག་གི་ཁྱད་པར་ཅན་ནང་ལུ་ཏེ་ང་ར་ཧེ་མ་གནམ་ལོ་2011ལུ་ཏེ་བཅའ་མར་གཏོགས་ཏེ་གི་སྦེ་འབྲུག་མི་ག་རའི་ཁ་ཐུག་ལས་རྒྱབ་སྐྱོར་འདི་ཚུ་མ་བཏུབ་བཏུབ་སྦེ་གནངམ་གིས་མ་ཚད་ཏེ་ག་ར་གི་ཐུགས་སྨོན་ལས་བརྟེན་ཏེ་གི་སྦེ་ང་ར་ཡང་གྲུབ་འབྲས་ལེགས་ཤོམ་སྦེ་ཐོན་ཡི། ཏེ་དེ་བཟུམ་སྦེ་ཏེ་དུས་ཅི་གནམ་ལོ་2018ལུ་ཡང་ཏེ་ལྕོགས་གྲུབ་དང་ཁྱད་ཚད་དང་ལྡན་པའི་གི་མི་ངོམ་ཅིག་གིས་ཐོབ་བཅུག་ཟེར་ཏེ་ང་རའི་ཁ་ཐུག་ལས་སྨོན་ལམ་དེ་སྦེ་ར་བཏབ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ལྷག་པར་དུ་ཏེ་འབྲུག་གི་ཁྱད་པར་ཅན་འགོ་འདྲེན་འཐབ་མི་གི་ཏེ་སྦྱིན་བདག་དཀོན་མཆོག་དབང་འདུས་དང་ཁོ་རའི་གི་བཟའ་ཚང་ཏེ་འབྲུག་ཁྱད་པར་ཅན་གྱི་བཟའ་ཚང་ག་ར་ལུ་ཏེ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ང་ར་སྡོད་ས་འདི་ཏེ་ད་ས་གནམ་མེད་ཀྱི་མཐའ་མ་ཨིན་ཏེ་གི་ར་འབད་ས་ཅིག་རུང་ཏེ་རང་ལུགས་དཔལ་ལྡན་འབྲུག་པའི་གི་ཏེ་ལམ་ལུགས་སྲོལ་དང་ཏེ་ང་བཅས་ར་གི་རྒྱལ་ཁབ་ཀྱི་གོམས་འདི་ཚུ་ལྟ་བུ་ར་སེམས་ཁར་དྲན་ཏེ་ར་ཡོད་ཟེར་ཞུ་ནི་སྦེ་ཨིན། ཏེ་ད་རིས་ཏེ་ང་ར་གིས་དེ་ནང་ལུ་སྤྲོ་བ་གི་ཐོག་ལས་སྦེ་ཏེ་བཅའ་མར་གཏོགས་དགོ་མི་འདི་ཏེ་སྦྱིན་བདག་དཀོན་མཆོག་གི་ཁ་ཐུག་ལས་ཏེ་ང་ར་ལུ་ཏེ་དེ་བཟུམ་མའི་བཀའ་ཅིག་གནངམ་ལས་བརྟེན་ཏེ་ང་ར་གིས་ཏེ་བཀའ་ག་གནངམ་ད་གསུང་ཅི་སྒྲུབ་ཀྱི་ཐོག་ལས་ཏེ་ནཱ་ལས་ཡར་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་སེམས་དགའ་ཏོག་ཏོ་ཅིག་ག་ཅི་བྱུང་ཡི་ཟེར་བ་ཅིན་ཏེ་ང་བཅས་ར་ཡུན་རིངམོ་གི་རྒྱབ་ལས་ཏེ་ཨ་ནི་བཟུམ་གྱི་གོ་སྐབས་ཐོབ་ནི་འདི་གིས་ད་རིས་གནམ་མེད་ས་མེད་ཏེ་ནམ་ཡང་བརྗེད་པར་ཕངས་མེད་ཀྱི་ཏེ་བཀའ་དྲིན་དགའ་ཚོར་སེམས་ཁ་ལུ་དྲན་ཡི་ཟེར་ཞུ་ནི། ཏེ་དེ་གི་ནང་དོན་ཉིད་ལས་ཏེ་ང་ར་གིས་ཏེ་ཧེ་མ་དྲང་དཔོན་སྦེ་བཞུགས་གནང་མི་ཏེ་ང་བཅས་ར་སློབ་དཔོན་ཡེ་ཤེས་དབང་ཕྱུག་ཏེ་ང་ར་ག་ཨིནམ་སྦེ་ར་དྲང་དཔོན་སྦེ་བཞུགས་ནུག། ཏེ་སློབ་དཔོན་དང་ང་ཡང་མ་མཇལ་བར་ཡུན་རིངམོ་སྦེ་ཡར་སོ་ཡི། ད་སློབ་དཔོན་གྱིས་ཏེ་རིག་གསར་ཐོན་ནི་འདི་སྦྱང་བ་ཚུད་ཚུདཔ་འོང་ཟེར་མནོ་བའི་གི་རེ་བ་ཡོད། ལྷག་པར་དུ་ཏེ་གནམ་གྱི་འཇིགས་སྐད་གཞུང་སྒྲ་འདི་ཕྱོགས་སྒྲིག་བསྐྱེད་དོ་འོང་ཟེར་ཏེ་རེ་བ་དེ་སྦེ་ར་བསྐྱེད་དོ་ཟེར་ཞུ་ནི་སྦེ་ཨིན། ཏེ་ལས་རིམ་འདི་ཨ་རྟག་ར་ང་བཅས་བལྟ་སྟེ་ར་ཡོད་ཟེར་ཞུ་དོ་ལགས། ཏེ་ང་ར་གིས་རེ་བ་ཅིག་ག་ཅི་བསྐྱེད་ཅི་ཟེར་བ་ཅིན་ད་སློབ་དཔོན་ཡེ་ཤེས་དབང་ཕྱུག་གིས་དུས་ཅི་འབདན་ནམ་མཁའི་ཚོན་ཁྲ་ཟེར་མི་འདི་གི་རིག་གསར་འདི་ཐོན་འོང་ཟེར་མནོ་སྟེ་གི་སྦེ་རེ་བ་བརྒྱ་ཆ་ལས་བརྒྱ་བསྐྱེད་དེ་ཅིག། ཏེ་ག་དེ་སྦེ་ཐོན་ཡི་ག་ཏེ་ལས་རིམ་ག་ར་འདི་ཏེ་ང་གིས་བལྟ་མ་ཚུགས། ཏེ་སློབ་དཔོན་གྱིས་ཐོན་ཐོནམ་འདྲཝ་ཅིག་འབད་བ་ཅིན་ཏེ་ཨ་ནི་སྦེ་ཐོན་ཐོནམ་འོང་ཟེར་མི་འདི་ང་རའི་སེམས་ཁ་ལུ་ཤར་འོང་ཡི་ལགས། ད་དཔེ་འབད་བ་ཅིན་ཏེ། ནམ་མཁའི་ཚོན་ཁྲ་ལེགས་པའི་ཨའི་འཇའ་ཚོན་ཤར་རོ། ས་ལེ་ལེགས་པའི་མེ་ཏོག་འཁྲུངས་རུ་ཟེར། ཏེ་ཨ་ནི་བཟུམ་ཅིག་སྦེ་ཐོན་ཐོནམ་འོང་ཟེར་མནོ་བའི་རེ་བ་ཡོད། མ་པ་དེ་བ་མངམ་སྦེ་ཕུལ་ནི་གི་རེ་བ་ཡོད། དེ་འབདཝ་ད་ང་ར་ད་རིས་ཏེ་སྐྱོནམ་ཅིག་བདེ་ཏོག་ཏོ་མེད་ལགས། སྐྱོནམ་སུབ་སྟེ་ཨིན། ཏེ་ཨ་ནི་འབད་ནི་འདི་གིས་ཏེ་རིམ་སྦེ་ཕུལ་མ་ཚུགས། གནམ་གྱི་འཇིགས་སྐད་གཞུང་སྒྲ་འདི་གནམ་མེད་ས་མེད་ཕྱོགས་སྒྲིག་བསྐྱེད་བསྐྱེདཔ་འོང་ཟེར་མནོ་བའི་རེ་བ་བསྐྱེད་དོ་ལགས། ན་ཧིང་གཞེས་ཧིང་འབད་བ་ཅིན་ཏེ་ཆོས་ཀྱི་རྩ་བ་མི་ཚུགས་ཟེར་མི་འདི་ཏེ་ཁོ་གིས་ཧ་ལམ་ཅིག་ཕྱོགས་སྒྲིག་བསྐྱེད་ནི་ཡོད། ད་རེས་ནངས་པ་ཏེ་ལྷན་རྒྱས་ར་སྦྱང་བ་ཚུད་དེ་གི་སྦེ་ཡར་སོཔ་འོང་ཟེར་མནོ་བའི་གི་རེ་བ་ཡོད་ལགས། བཀའ་དྲིན་ཆེ། ཏེ་ག་ར་དུས་ཅི་འབྲུག་གི་ཁྱད་པར་ཅན་འདི་ཏེ་ངལ་རངས་ཏོག་ཏོ་ཏེ་ཡིད་ཆེས་ཏོག་ཏོ་སྦེ་འགྱོ་ཚུགས་པའི་གི་རེ་བ་དང་སྨོན་ལམ་ཏེ་ང་ར་ཁ་ཐུག་ལས་བཏབ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ།